ཅིག། ཤཱཀྱའི་རིགས་སུ་འཁྲུངས། ཤིང་གི་མེ་ཏོག་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། འོ་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་དང་འབྲེལ་བའི་ཆོས་གྲོགས་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན། ད་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ད་རེས་ནངས་པ་སྟོན་པའི་གི་མཛད་རྣམ་གྱི་སྐོར་འདི་མར་ཏེ་ཞུ་དང་ཞུ་བཞིན་པ་ཡོད། ད་ཨ་ནི་འབདཝ་ད་ལུ་ད་ནཱ་བུ་ལུ་ཏེ་རེ་བ་ཅིག་ཞུ་ནི་འདི་ཏེ་ད་གློག་བརྙན་འདི་གཟིགས་པའི་གི་སྐབས་སུ་ཏེ་གློག་བརྙན་གྱི་ཟུར་ཁ་ལུ་ཏེ་སབ་སི་ཀ་རའིབ་ཟེར་ཡི་གེ་དམརཔོ་ཅིག་ཐོན་མི་འདི་ཁ་ལུ་ཏེ་བསྣམ་སྟེ་གི་སྦེ་ཏེ་བཀའ་དྲིན་བསྐྱང་གནང་ཟེར་རེ་བ་ཆུང་ཀུ་ཅིག་ཞུ་དོ། ཏེ་ནཱ་བུ་ལུ་གནོད་པ་མེད་པའི་ཐོག་ང་ལུ་ཕན་པ་ཅིག་ཡོད་ཟེར་ཞུ་ནི་ཨིན་ལགས། དེ་ལས་ད་ད་རེས་འདི་མར་ཞུ་ནི་འདི་ཏེ་མཛད་པ་གཉིས་པ་འདི་ཨིན། ཏེ་མཛད་པ་དང་པོ་འདི་དགའ་ལྡན་གནས་ནས་འཕོ་བའི་གི་མཛད་པ་འདི་ཏེ་ཞུ་ཚར་ཡི། ད་རེས་འདི་མཛད་པ་གཉིས་པ་ཏེ་ཡུམ་གྱི་ལྷུམས་སུ་ཞུགས་པའི་གི་མཛད་པ་འདི་ཨིན་ཟེར་ཞུ་ནི། དེ་ཡང་མཛད་པ་12ཀྱི་ནང་དུ་ལུ་གསུངས་བཞག་དོ་བཟུམ་སྦེ། དང་པོ་དགའ་ལྡན་ལྷ་ཡི་ཡུལ་ནས་བྱོན། རྒྱལ་པོའི་ཁབ་ཏུ་ཡུམ་གྱི་ལྷུམས་སུ་ཞུགས་ཟེར་ད་ཨ་ནི་སྦེ་གསུངས་ཏེ་ཡོད་དོ་བཟུམ་སྦེ་ད་རེས་ཀྱི་སྐབས་སུ་བབ་པ་འདི་ཏེ་ཡུམ་གྱི་ལྷུམས་སུ་ཞུགས་པའི་གི་མཛད་རྣམ་གྱི་སྐོར་འདི་མར་ཞུ་ནི་ཨིན། ད་ལྷའི་བུ་དམ་པ་ཏོག་དཀར་པོ་དེ་དགའ་ལྡན་གྱི་གནས་ནས་མར་འཕོ་ཞིནམ་ལས་ད་ཡུམ་སྒྱུ་མ་ལྷ་མོ་གི་ལྷུམས་སུ་ཞུགས། དེའི་ཕྱི་རུ་ད་ག་ཅི་ལོ་ལྷུམས་སུ་ཞུགས་པའི་གི་སྐབས་སུ་དེ་ལས་ཡུམ་སྒྱུ་མ་ལྷ་མོ་དེ་ཏེ་ཕྱི་རུ་མར་གཟིམ་ཞིནམ་ལས་དེ་ཚེ་གི་ཕྱི་རུ་ཏེ་ད་གཉིད་ལམ་ཅིག་དེ་སྦེ་གཟིགས་ནུག། ཏེ་གཉིད་ལམ་དེ་ཡང་ཏེ་ད་གླང་པོ་ཆེ་ཆུང་ཀུ་ཅིག་དེ་ཡང་སྟོན་ཀའི་གི་ཟླ་བ་བཟུམ་སྦེ་གནམ་མེད་ས་མེད་དཀརཔོ་དེ་ལས་མཆེ་བ་དྲུག་དང་ལྡན་པ་ཏེ་ཡོད། ཨ་ནི་སྦེ་སྒོར་སྒོར་ཅིག་གི་ནང་ན་ལུ་སྦེ་ཏེ་ད་ཡུམ་སྒྱུ་མ་ལྷ་མོ་གི་ད་མངལ་དུ་ཏེ་མར་ཐིམ་པའི་གི་ཏེ་གཉིད་ལམ་ཅིག་དེ་སྦེ་གཟིགས། དེ་ལས་གླང་པོ་ཆེ་དེ་ད་ལྷུམས་སུ་ཐིམ་པ་དེ་ནས་བཟུང་སྟེ་ད་ཡུམ་གྱི་ཐུགས་ལུ་ནམ་རྒྱུན་དང་མ་འདྲ་བའི་གི་བདེ་ཐང་དམིགས་བསལ་ཅིག་དེ་སྦེ་བྱུང་ནུག། དེ་ལས་དྲོ་པ་ཏེ་ད་གཉིད་ཡར་སད་པའི་གི་སྐབས་སུ་ཡང་ཏེ་ད་གཉིད་ལམ་གྱི་ནང་ན་ལུ་ཡོད་དོ་བཟུམ་སྦེ་ར་ཏེ་ད་སྐུ་གཟུགས་ལུ་བདེ་ཐང་དང་ཐུགས་སེམས་ལུ་བདེ་ཐང་ནམ་རྒྱུན་དང་མ་འདྲ་བ་ཅིག་ག་ཨིན་པས། གཉིད་ལམ་ནང་གི་ཏེ་བདེ་ཐང་ཅོག་ར་གཅིག་སྦེ་དེ་སྦེ་བྱུང་ནུག། དེ་ལས་ཏེ་ཡུམ་སྒྱུ་མ་ལྷ་མོ་ཏེ་སྐུ་གཟུགས་གསལ། དེ་ལས་ད་ན་བཟའ་གསརཔ་བཞེས། རྒྱན་ཆ་ཡོད་ཚད་ཐམས་ཅད་བཏགས་སྦེ་དེ་ལས་ད་ཡབ་རྒྱལ་པོ་ཟས་གཙང་གི་སྐུ་མདུན་ལུ་ཡར་བཅར། ཏེ་སྐུ་མདུན་ལུ་བཅར་བའི་སྐབས་སུ་ཏེ་ཡབ་རྒྱལ་པོ་ཟས་གཙང་གི་ཏེ་གཟིགས་སྣང་ཟེར་ནི་མིན་འདུག། ཏེ་ཕར་གཟིགས་པའི་གི་སྐབས་སུ་ག་དེ་སྦེ་གཟིགས་ནུག་ཟེར་བ་ཅིན་ཏེ་ཡུམ་སྒྱུ་མ་ལྷ་མོ་དེ་ནམ་རྒྱུན་དང་མ་འདྲ་བའི་གི་ད་མཛེས་ཤིང་ཡིད་དུ་འོང་བ། དེ་ལས་ཁམས་དྭངས་པ་སྤྲོ་སྣང་གཞན་དང་མ་འདྲ་བ་ཅིག་ཡོདཔ་སྦེ་དེ་སྦེ་གཟིགས་ནུག། ད་ཨ་ནེམ་སྦེ་འབད་ཞིནམ་ལས་དེ་ལས་སྒྱུ་མ་ལྷ་མོ་གིས་གཉིད་ལམ་ནང་ལུ་གཟིགས་མི་དེ་ཏེ་ད་རྒྱལ་པོ་ལུ་ཡར་ཞུ། ཏེ་རྒྱལ་པོ་ལུ་ཡར་ཞུཝ་ད་ལུ་ཏེ་རྒྱལ་པོ་གིས་ཡང་ད་དང་ཞག་ཁམ་ཅིག་ཁ་ལུ་ཡང་ཏེ་ནང་ལུ་ཏེ་ད་ང་བཅས་ར་རྒྱལ་ཁབ་ནང་ལུ་རྟགས་མཚན་ཏེ་ད་བཟང་པོ་ལེ་ཤ་ཅིག་དེ་སྦེ་བྱུང་ཡི། ད་རེས་ཨ་ནི་བཟུམ་ཅིག་བྱུང་ནུག། ག་ཅི་ཨིན་ན་ཟེར་ཐུགས་བསམ་བཞེས་ཞིནམ་ལས་དེ་ལས་དུར་ཁྲོད་ལས་ར་རྩིས་པ་དང་དྲང་སྲོང་དེ་ཚུ་ཏེ་བཀུག་ཞིནམ་ལས་ཏེ་རྟགས་མཚན་ག་ཅི་ཨིན་ན་ཟེར་ཕར་དྲིས། ད་ཨ་ནི་དྲིས་པའི་གི་སྐབས་སུ་ཏེ་རྩིས་པ་དང་དྲང་སྲོང་ཚུ་གིས་ག་ཅི་ཞུ་ནུག་ཟེར་བ་ཅིན་ད་ཡུམ་སྒྱུ་མ་ལྷ་མོ་ལུ་ཏེ་ད་འགྲན་ཟླ་དང་བྲལ་བའི་གི་སྲས་མཆོག་ཏུ་གྱུར་པ་ཅིག་སྐུ་འཁྲུངས་ནི་ཨིན་པ་གཏན་འཁེལ་ནུག་ཟེར་དེ་སྦེ་གསུངས། ཏེ་སྲས་དེ་དེ་ལས་ཁྱིམ་ནང་ལུ་བཞུགས་ཞིནམ་ལས་རྒྱལ་སྲིད་སྐྱོང་དོ་བཟུམ་ཅིག་འབད་བ་ཅིན་ཏེ་འཁོར་ལོས་སྒྱུར་བའི་རྒྱལ་པོ་ལུ་འགྱུར་ནི་དང་། དེ་ལས་ཁྱིམ་སྤངས་ཞིནམ་ལས་རབ་ཏུ་བྱུང་དོ་བཟུམ་ཅིག་འབད་བ་ཅིན་མངོན་པར་རྫོགས་པའི་སངས་རྒྱས། སེམས་ཅན་སྐྱབས་མེད་པ་ལ་སྐྱབས། མགོན་མེད་པ་ལ་མགོན། དཔུང་གཉེན་མེད་པ་ལ་དཔུང་གཉེན། ཏེ་ཆོས་ཀྱི་དེད་དཔོན་ཞི་བདེ་གི་དེད་དཔོན་ཆོས་ཀྱི་རྒྱལ་པོ་འཁོར་ལོས་སྒྱུར་བའི་རྒྱལ་པོ་ཅིག་ལུ་ཏེ་འགྱུར་ནི་ཨིན་པས་ཟེར། ཏེ་དེ་སྦེ་ཏེ་ད་དྲང་སྲོང་དང་རྩིས་པ་ག་ར་གིས་གཅིག་སྦེ་དེ་སྦེ་ཞུ་ནུག། དེའི་སྐབས་སུ་ཏེ་ཡབ་རྒྱལ་པོ་ཟས་གཙང་གིས་ད་ངེའི་བུ་དེ་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་ནི་དེ་ག་ཏེ་འོང་ནི། ཏེ་ད་རབ་ཏུ་ཡང་བྱུང་མི་བཅུག། ད་ཨ་ནི་འབདཝ་ད་ལུ་ད་ཁྱིམ་ནང་ལུ་རྒྱལ་སྲིད་སྐྱོང་ཞིནམ་ལས་འཁོར་ལོས་སྒྱུར་བའི་གི་རྒྱལ་པོ་འབད་དགོ། ད་ང་ར་ཡང་འཁོར་ལོས་སྒྱུར་བའི་གི་རྒྱལ་པོ་གི་ཡབ་འབད་ནི་ལུ་ད་གཏན་འཁེལ་ཅི་ཟེར་ད་ཨ་ནི་སྦེ་དགོངས་ཏེ་གི་སྦེ་དེ་སྦེ་ཞུ་ནུག། དེ་ལས་ད་ཡུམ་སྒྱུ་མ་ལྷ་མོ་དེ་ད་ཡུམ་སྒྱུ་མ་ལྷ་མོ་གི་ཏེ་མངལ་དུ་ཏེ་ད་ལྷུམས་སུ་ག་ཅི་ལོ་ད་ལྷའི་བུ་དམ་པ་ཏོག་དཀར་པོ་ཞུགས་ཏེ་ཡོདཔ་ལུ་བརྟེན་ཏེ་དེ་ལས་ཡབ་ཟས་གཙང་གིས་ཏེ་ད་ཡུམ་སྒྱུ་མ་ལྷ་མོ་གི་ཆེད་དུ་ཏེ་ད་དབྱར་ཁ་གི་དུས་སུ་བསིལ་དྲོད་མཉམ་པ། དགུན་ཁའི་སྐབས་སུ་དྲོ་བ་ དྲོད་ཉམས་ལྡན་པའི་གི་དེ་ལས་ད་ང་བཅས་ར་ཨིང་སྐད་ནང་འབདཝ་ད་ལུ་གར་ཌེན་ཟེར་སྐྱེད་མོ་གི་ཚལ་དང་ཨ་ནི་བཟུམ་གྱི་མེ་ཏོག་རྣམ་པ་སྣ་ཚོགས་དེ་གི་ནང་ན་ལུ་ཏེ་ད་ག་ཅི་ལོ་ནམ་རྒྱུན་དུ་ཏེ་རོལ་དབྱངས་ཀྱི་སྒྲ་སྙན་རྒྱུན་མ་ཆད་པ་དེ་སྦེ་བཏང་། དེ་ལས་སྒྲ་མི་སྙན་པ་དེ་ཚུ་རྩ་དང་སྤུ་ལས་ར་གོ་རུ་མ་བཅུག་པ་སྦེ་དེ་སྦེ་བཞག་ནུག། དེ་ལས་ད་ཡབ་རྒྱལ་པོ་ཟས་གཙང་ཁོ་ར་ཡང་ད་འཁོར་ལོ་བསྒྱུར་བའི་རྒྱལ་པོ་འབད་ནི་གི་ངའི་བུ་དེ་ནམ་ཟེར་མི་ཅིག་ལུ་ཏེ་ང་གིས་མིག་གིས་དངོས་སུ་སྦེ་མཐོང་ཚུགས་ག་སྨོ་ཟེར་ད་ཨ་ནེ་སྦེ་ཐུགས་བསམ་བཞེས་ཏེ་གི་སྦེ་ཏེ་དེ་སྦེ་བཞུགས་ནུག་ཟེར་ཞུ་ནི་ཨིན་ལགས། ད་ཨ་ནེམ་ཅིག་ཏེ་ཡུམ་སྒྱུ་མ་ག་ཅི་ལོ་ཡུམ་གྱི་ལྷུམས་སུ་ཞུགས་པའི་ཏེ་ད་ལྷུམས་སུ་ཞུགས་ཞིནམ་ལས་ད་ཟས་གཙང་དང་ཏེ་ཡུམ་སྒྱུ་མ་གཉིས་ཀྱི་ལུ་ཏེ་རྟགས་མཚན་དང་ད་མ་འདྲཝ་བྱུང་བའི་གི་ཏེ་མཛད་རྣམ་གྱི་སྐོར་དེ། དེ་ལས་ད་རུང་ཡང་དེའི་འཕྲོ་མཐུད་ལུ་ད་ཡུམ་གྱི་ཐུགས་ལུ་དགོངས་གཞི་ག་དེ་སྦེ་གནང་ཡི་ག་དེ་ཚུ་གི་མཛད་རྣམ་དེ་ཏེ་འཕྲོ་མཐུད་དེ་གི་སྦེ་ཏེ་བདུན་ཕྲག་ཤུལ་མ་ཕུལ་འོང་ཟེར། ཏེ་འཕྲོ་མཐུད་དེ་གི་སྦེ་གཟིགས་ཏེ་བཀའ་དྲིན་བསྐྱང་གནང་། དེ་ལས་ཆ་རོགས་ཚུ་ལུ་ཡང་ག་དེ་དྲག་དྲག་ཅིག་སྤེལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་མཇལ་འོང་ལགས།